ཇོ་མོ་ཐང་ཁ་མར་སི་ལ་གི་འཐུས་མི་ལས་ཞུ་བ་ཅིག་འདུག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ལྟོ་ནཱ་ཚོགས་ཆུང་གིས་ཕུལ་མི་གྲོས་དོན་འདི་ཚུ་འདི་ག་ར་གནམ་མེད་ས་མེད་ལེགས་ཤོམ་སྦེ་ར་མཇལ་ཟེར་ཞུ་ནི་ལགས། གནམ་མེད་ས་མེད་ལེགས་ཤོམ་ཨིན་མས་ལགས། ནང་འདྲེན་མར་ཕབ་འབད་ནི་གི་ལགས། ནང་ན་གི་ཡོད་མི་འདི་ག་དེ་དྲག་དྲག་ཡར་རྒྱས་དང་གོང་འཕེལ་བཏང་སྟེ་ང་བཅས་ནཱ་ར་རང་མགོ་རང་འདྲོངས་བཟོ་ནི་གི་གནས་སྐབས་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། དེ་ནང་ལུ་ད་ལྟོ་ནཱ་ནང་འདྲེན་ཚབ་ཀྱི་ཨ་ནི་ཐོ་འདི་ཚུ་ད་མཇལ་འདྲཝ་ཅིག་འབད་བ་ཅིན་ལ་ལུ་འདི་གནམ་མེད་ས་མེད་ཐད་ཀར་དུ་ཨ་ནི་དགོཔ་མེད་མི་འདུག་ཟེར་ཞུ་ནི་ལགས། འདི་ཚུ་འདི་ནངས་པ་གནངས་ཚེ་ཁྲལ་གྱི་སྐབས་ལུ་ཡང་གནམ་མེད་ས་མེད་ཁྲལ་འདི་སྦོམ་སྦེ་ར་བཀལ་དགོཔ་འདུག་ཟེར་ཞུ་ནི། ལ་ལུ་འདི་ནཱ་ང་བཅས་ནང་ན་ལུ་གནམ་མེད་ས་མེད་ཐོབ་སྟེ་ཡོད་རུང་ར་ཕྱི་ཁ་ལས་ནང་འདྲེན་འབད་འབད་དཔེ་འབད་བ་ཅིན་ཆུ་ཨིན་མས་ལགས། ང་བཅས་ནཱ་རྒྱལ་ཁབ་ནང་ལུ་འདི་གནམ་མེད་ས་མེད་ཆུ་འདི་འབོར་ཆེ་ཏོག་ཏོ་ཡོད་སའི་རྒྱལ་ཁབ་ཅིག་ཨིན་མས། དེ་ནང་ཆུ་ཡང་ཨ་ནི་ཕྱི་ཁ་ལས་ནང་འདྲེན་འཐབ་སྟེ་འདུག་ཟེར་ཞུ་ནི་ལགས། དེ་ལས་གཅིག་འདི་ནཱ་ལུ་ཆང་ཨིན་མས་ལགས། ཆང་འདི་ཕྱི་ཁ་གི་ཆང་འདི་གནམ་མེད་ས་མེད་གོང་སྦོམ་སྤྲོད་སྦེ་ཨ་ནི་ཉོ་འཐུང་། ང་བཅས་ནང་ན་གི་ལོ་ཀལ་ཨ་རག་ཟེར་ཐོན་ནི་ལགས། ཏེ་ཨ་རག་འདི་ད་རིས་ནངས་པ་ཆང་ཁང་ནང་འགྱོ་བ་ཅིན་ཁྲིམས་འགལ་གྱི་ཐོག་ལས་ཨིན་ཟེར་ཆང་འདི་ཨིབ་ཅི་ཨིབ་ཅི་བཙོང་ལགས། ཨ་ནི་འདི་ཚུ་འདི་ནང་ན་གི་ཐོན་མི་འདི་གནམ་མེད་ས་མེད་ཁྲིམས་འགལ་ཨིན་ཟེར་ཕྱི་ཁ་ལས་འདི་གནམ་མེད་ས་མེད་གོང་སྦོམ་སྤྲོད་སྦེ་ཏེ་ཨ་ནི་བཙོང་ད་ཆོག་པས་ཟེར་ཞུ་ནི་ལགས། དེ་ལས་ད་ལྟོ་ནཱ་ལུ་རྡོ་འདི་མི་ཚུད་པས་ཨ་ནི་མ་ཚུད་ནུག་ལགས། ཕྱི་ཁ་ལས་ཨ་ནི་ནང་འདྲེན་འབད་ས་གི་ཨ་ནི་ཐོ་ནང་ལུ་ས་གོ་ལ་ལུ་ནང་ལས་ཕར་རྡོ་ཡང་ཕྱི་ཁ་ལས་ཨ་ནི་ཉོ་ནི་འདུག་ཟེར་ཞུ་ནི་ལགས། ང་བཅས་ནང་ན་ནཱ་ལུ་གནམ་བྱཱར་ལུ་གནམ་མེད་ས་མེད་ཆུ་རུད་ཐོན་སྦེ་རྡོ་འདི་ཚུ་ཕར་ས་མཚམས་ཀྱི་སྦོ་ལོགས་ཁར་ཧེ་རིན་སི་སི་བཞག་མི་ལགས། ང་བཅས་དཔེ་འབད་བ་ཅིན་ཕར་ད་ཁ་ཙ་ཁ་ཉིནམ་ནཱ་མི་རྗེ་བློན་ཆེན་གྱིས་ཇོ་མོ་གཙང་ཁ་ལུ་ཊེཌ་རུཊ་ཕྱིཝ་ད་འདི་ག་དེ་སྦེ་ཕྱིས་ནི་ཟེར་ཕར་གྱི་ཊེཌ་བོ་ལིའམ་མིན་འདུག་ཟེར་སླབ་མི་ལགས། ཨ་ནི་གསུངས་ཡི་ལགས་ནཱ་ལུ། ཊེཌ་བོ་ལིའམ་འདི་ཨོ་ཏོག་ཏོ་ར་ཐོན་འོང་ལགས། ཕར་རྡོ་བཙོང་ཨ་ནི་བཅུག་པ་ཅིན། དེ་ནང་འདི་ཊེཌ་ཀྱི་རུཊ་མིན་འདུག་ཟེར་རྡོ་ཕྱིར་ཚོང་འཐབ་ནི་གི་ཨ་ནི་ཕར་ལུ་ཊེཌ་རུཊ་མིན་འདུག་ཟེར་གནང་བ་ཨ་ནི་མ་ཐོབ་པར་ཧ་ལམ་ཅིག་ཡོད་ཟེར་ཞུ་ནི་ལགས། དེ་བཟུམ་གྱི་རྡོ་ཡང་ཕར་ལས་རྡོ་རུག་འདི་ཚུ་ཕར་ཕྱི་ཁ་ལས་ནང་འདྲེན་འཐབ་སྟེ་འདུག་ཟེར་ཞུ་ནི་ལགས། འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་ར་གཟིགས་དགོཔ་འདུག་ཟེར་ཞུ་ནི། ལ་ལུ་འདི་རྡོ་མ་ཨིན་མས་ལགས། རྡོ་མ་ད་ལྟོ་མར་ལུ་གནམ་མེད་ས་མེད་འཇམ་ཏོང་ཏོ་སྦེ་བཙོང་། དེ་ལས་ནངས་པ་གནངས་ཚེ་འདི་གོང་སྦོམ་སྤྲོད་སྦེ་ནཱ་ནང་འདྲེན་འཐབ་སྦེ་ཨ་ནི་བཟུམ་ཅིག་འདུག་ཟེར། འདི་ཚུ་གི་དེ་ལས་འདི་གནམ་མེད་ས་མེད་སྲིད་བྱུས་འབད་རུང་ལམ་ལུགས་འབད་རུང་དེ་ལས་རྒྱ་སྐྱེད་ག་དེ་སྦེ་བཏང་ནི་ཨིན་ན་ཐུགས་རྗེ་ལེགས་ཤོམ་སྦེ་ར་ཐུགས་བསམ་བཞེས་སྦེ་ཕྱག་ལཱ་གནང་དགོཔ་འདུག་ཟེར་ཞུ་ནི་ལགས། ད་ཅི་འདི་ད་ལོག་ཅི་ར་ལགས་ཕར་ཇོ་མོ་གཙང་ཁ་གི་ནང་ལུ་ཊེཌ་བོ་ལིའམ་མེདཔ་མེད་ཟེར་ཞུ་ནི་ལགས། རྡོ་གནམ་མེད་ས་མེད་ཡོད་ལགས། འདི་ཚུ་ཡང་ཚོང་སྒྱུར་འཐབ་བཏུབ་ཅིག་གི་ནང་བཟོ་ནི་གི་དོན་ལུ་ད་ཨ་ནི་ཊེཌ་རུཊ་འདི་ཊེཌ་བོ་ལིའམ་མིན་འདུག་ཟེར་ཨ་ནི་བཟུམ་ཅིག་ཕར་ལས་གནང་བ་བྱིན་མ་བཏུབ་པ་ཅིན་ད་ཊེཌ་བོ་ལིའམ་བཟོ་ཐབས་ཀྱི་གནས་སྐབས་འདི་གཞུང་གིས་བཏོན་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས།